ལགས་སོ། དོགས་སེལ་གནང་མི་ལུ་ཏེ་རྩོད་ལན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལན་སྦེ་ཞུ་མི་དེ་འབདཝ་ད་ལུ་ཨ་ཙི་ཙི་ང་རའི་ཁ་ཐུག་ལས་གསལ་སྦེ་ཞུ་དགོ་པས་ཟེར་ཞུ་ནི། ད་ནཱ་བློན་པོ་གིས་གསུང་དོ་བཟུམ་འབད་བ་ཅིན་ཞུ་དོ་བཟུམ་འབད་བ་ཅིན་ནཱ་ལུ་ཏེ་ང་བཅས་གཙོ་བོ་ར་ཁྲལ་ཡངས་ཆག་ཁྲལ་མར་ཕབ་མི་འདི་འབྲུག་པའི་མི་སེར་ལུ་ཏེ་ཅ་ཆས་ཉོཝ་ད་ལུ་ཏེ་གོང་ཚད་མར་ཕབ་སྦེ་ཐོབ་ནི་གི་དོན་ལས་བཟོ་བཟོཝ་ཨིན་ཟེར་འདི་འདི་བདེན་པས་ཟེར་ཞུ་ནི། དེ་འབདཝ་ད་ལུ་ད་ལྟོ་ནཱ་གི་ང་གིས་ནཱ་ལུ་ཞུ་མི་འདི་ཏེ་མི་སེར་ལུ་ཡང་ཕན་མ་ཐོགས་ཅིག་སྦེ་ཏེ་རོགས་ཨ་ནི་ཚོང་རྐྱབ་མི་ཚུ་གི་གོང་ཚད་འདི་མར་ཕབ་མ་འགྱོ་བར་ཏེ་ཁོང་ཡང་ལོག་ཏི་རུ་འདི་ལོག་མ་ཐོབ་པར་གཉིས་ཆ་ར་ལུ་ཕན་མ་ཐོགས་པར་ཡར་སོ་ནུག་པ་ལགས། ཏེ་ག་ར་ལུ་འདི་ང་སླབ་ནི་མེད། རེ་རེ་གཉིས་གཉིས་ལུ་ཨ་ནི་སྦེ་ཡར་སོ་ནུག། ཏེ་ཨ་ནི་འདི་ང་བཅས་ལེགས་བཅོས་འབད་ནི་འདི་གོ་སྐབས་ད་ལྟོ་ཨིན་མས་ཟེར་ང་གིས་ཨ་ནེ་སྦེ་ཞུ་ཞུཝ་ཨིན་ཟེར་ཞུ་ནི། ད་གཅིག་འདི་ནཱ་རྩིས་བློན་གྱིས་ཞུ་གནང་སྟེ་ཏེ་ཨ་ནི་BTC་ཀོཌ་ཟེར་མི་འདི་ཨ་ནཱ་ལུ་འདི་ཏེ་དཀའ་ངལ་འདི་མ་པ་ལས་ར་མེད་ཟེར། ང་གིས་འབད་བ་ཅིན་ཤོ་མཉམ་ལུ་སྤྱིར་བཏང་ལུ་འདི་མི་སྦོམ་ཟེར་ཞུ་ནི། རེ་རེ་གཉིས་གཉིས་ང་གིས་ཤེས་མི་འདི་ལུ་འདུག་ཟེར་ཞུ་ནི། གཅིག་འབད་བ་ཅིན་ད་ལྟོ་ཨ་ནི་ང་བཅས་ཀྱི་ནུ་ཌལ་ཟེར་སླབ་མི་མེ་གི་ཨ་ནི་ཚུ་ག་ར་BTC་ཀོཌ་གཅིག་ར་ཨིན་མས་ཟེར་ཞུ་ནི་ལགས། BTC་ཀོཌ་འདི་1902.30.00 ཨ་ནི་གཅིག་རྐྱངམ་གཅིག་མས་ཟེར་ཞུ་ནི། ད་ཚོང་པ་ཚུ་གིས་ཁོང་གིས་ད་ཨ་ནི་ཅ་ཆས་ཀྱི་ཅ་དམ་གྱི་ཁྲལ་འདི་སྤྲོད་མི་འདི་ལོག་ཞུ་དགོ་པས་ཟེར་སླབ་ད་ལུ་ཏེ་མེ་གི་ནང་ལུ་མ་འདྲཝ་ལེ་ཤ་འདུག་ཟེར་ཞུ་ནི། ཨ་ནི་ག་འདི་ཨིན་ན་སི་ཊོག་ཝེ་རི་ཕི་ཀེ་ཤཱན་ཨ་ནི་འབདཝ་ད་ལུ་ཁོང་གིས་ཡང་འབད་མ་ཚུགས་པས་ཟེར་ཞུ་ནི། འདི་བཟུམ་སྦེ་དཀའ་ངལ་ཐོན་མ་བཅུག་ནི་གི་དོན་ལས་ད་ལྟོ་དཔྱད་ཡིག་ང་བཅས་ཀྱིས་གསུང་གྲོས་གནངམ་ད་ར་བསྒྱུར་བཅོས་འདི་ནཱ་བཙུགས་ཡི་ག་ཟེར་ང་གིས་དྲི་དྲིཝ་ཨིན་ཟེར་ཞུ་ནི། ཏེ་ང་རའི་ཁ་ཐུག་ལས་ཏེ་གཞུང་གི་འཐུས་ཤོར་ནུག། ཏེ་གཞུང་གིས་ཕྱག་ལཱ་མ་གནང་པས་ཟེར་ཞུ་ཞུཝ་རྩ་ལས་ར་མེན་ཟེར་ཞུ་ནི། ཏེ་གཞུང་འདི་ག་བྱོན་ཏེ་འབད་རུང་ཕྱག་ལཱ་འདི་གནང་སྟེ་ར་སྡོད་འོང་། ང་རའི་ཁ་ཐུག་ལས་ཡིད་ཆེས་ཡོད། དེ་འབདཝ་ད་ལུ་ཁྲིམས་བརྩམ་མི་གི་འགན་ཁུར་འདི་ང་བཅས་ལུ་འབད་བ་ལས་བརྟེན་ཏེ་གིས་སྦེ་ཁྲིམས་བརྩམ་ད་ར་རོགས་བསྟར་སྤྱོད་འབད་མི་གི་ཕར་ཅ་དམ་ལས་ཁུངས་ཀྱི་ཏེ་འགོ་དཔོན་ཚུ་དང་ཏེ་ཞི་གཡོགཔ་ཚུ་ལུ་ཡང་སྟབས་བདེཝ་ཅིག་སྦེ་མི་སེར་ལུ་ཡང་སྟབས་བདེཝ་ཅིག་སྦེ་ང་བཅས་ལུ་ཡང་སྟབས་བདེཝ་ཅིག་སྦེ་བཟོ་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ང་གིས་ཞུ་ཞུཝ་ཨིན་ཟེར་ཞུ་ནི། ཏེ་ཚོགས་ཆུང་གི་ཁ་ཐུག་ལས་ད་རུང་ཏེ་གོ་སྐབས་ཅིག་ཡོད་པ་ཅིན་ལེགས་ཤོམ་སྦེ་གཟིགས་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས།